དྲི་བ་བརྒྱད་པ་གི་ཐད་ཁར་སྦེ་འབད་བ་ཅིན་བུམ་ཐང་གླིང་འཇམ་མཁར་གྱི་ཁྲིམས་ཡིག་གི་སྦེ་ནང་སྲིད་བློན་པོ་ལུ་དྲི་བ་ཅིག་འདུག་ལགས། དྲི་བ་འདི་བཀོད་ད་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ་ཚོགས་དཔོན། ད་དྲི་བ་མི་རྗེ་ནང་སྲིད་བློན་པོ་ལུ་ཕུལ་དགོ་མི་འདི་ཡང་ཏེ་ད་ང་བཅས་ར་ནཱ་ལུང་ཕྱོགས་ནུབ་ཕྱོགས་ཁ་ཐུག་ལུ་འབད་བ་ཅིན་ཏེ་ང་བཅས་ར་ཆུ་ཁ་དང་མར་མཁར་བན་ཌི་ལུ་ཏེ་Integrated Check Point ཟེར་ཏེ་འདི་གཞི་བཙུགས་གནང་ནི་འདི་གིས་ཏེ་ང་བཅས་ར་ཞབས་ཏོག་འདི་ཚུ་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ག་ར་ཕུལ་ཚུགས་སྡོད་ཀྱི་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ཞབས་ཏོག་ཡང་ཏེ་ད་ང་བཅས་ར་ཀཱས་ཊམ་གྱི་ཞབས་ཏོག་དེ་ལས་ཨི་མི་གི་རེ་ཤཱན་གྱི་དེ་ལས་ཕོ་རེསི་ཊི་གི་བཱཕ་ར་གི་ཏེ་ང་བཅས་ར་འགག་སྡེ་གི་ག་ར་ཏེ་ལེགས་ཤོམ་སྦེ་སྤྱི་བསྡོམས་སྦེ་གནང་ཚུགས་པས་ཟེར་ཞུ་ནི་ལགས། ད་འདི་ཅོག་ར་འཐདཔ་སྦེ་ང་བཅས་ར་ཤར་ཕྱོགས་རྫོང་ཁག་ཚུ་ལུ་ཡང་ཏེ་ད་ད་ཅི་ནཱ་བསྟན་འཛིན་བློན་པོ་གིས་ཞུ་དོ་བཟུམ་སྦེ་ར་ཏེ་ག་ར་ཏེ་ད་ནང་འདྲེན་འདི་ཚུ་ག་ར་ཏེ་ཕར་ལས་ཡང་ཏེ་བཟོ་དགོཔ་འདུག་ཟེར་ཞུ་ནི་ལགས། འདི་གི་ལཱ་འདི་འགོ་བཙུགས་དགོ་པ་ཅིན་འགོ་དང་པ་ར་ང་བཅས་ར་གི་ནང་ན་ལས་ར་Integrated Check Point འདི་ཕར་ལུ་ཡང་གཅིག་བསྡོམས་དགོ་ར་ཟེར་ཞུ་ཡི་མས་ལགས། དེ་ཡང་ཏེ་ང་བཅས་ར་ངང་ལམ་དང་བསམ་རྫོང་ཁ་ལུ་ཡང་ཏེ་དེ་སྦེ་ཏེ་མ་པ་ངང་ལམ་གྱི་ཐད་ཁར་ལྷོདཔ་ད་འདི་ཏེ་ཧ་ལམ་Integrated Check Point འདི་ཏེ་ད་ཁྱིམ་དང་དེ་ལས་ཅ་ཆས་འདི་ཚུ་འདི་གྲུབ་ཚར་བའི་གི་ལོ་རྒྱུས་དེ་སྦེ་གོ་ཡི་ཟེར་ཞུ་ནི་ལགས། ཕར་བསམ་རྫོང་མཁར་གྱི་ཐད་ཁར་ལྷོདཔ་ད་ལུ་ཏེ་ད་གནམ་མེད་ས་མེད་ཅིག་དེ་སྦེ་གཞི་བཙུགས་འབད་འབདཝ་གི་ལོ་རྒྱུས་མ་གོ་ཟེར་ཞུ་ནི་ལགས། ད་ཨ་ནི་གཉིས་ང་བཅས་ར་གི་ལེགས་ཤོམ་སྦེ་ར་Integrated Check Point འདི་ངང་ལམ་དང་བསམ་རྫོང་མཁར་ལུ་འགོ་བཙུགས་ཚུགས་པ་ཅིན་དེ་ལས་ང་བཅས་ཀྱི་ཏེ་དང་ཞག་ང་བཅས་ར་དོ་འབྲེལ་བཀག་དམ་དང་དེ་ལས་ང་བཅས་ར་ནད་ཡམས་འདི་གནམ་མེད་ས་མེད་ཐོན་པའི་གི་ནམ་དུས་ནང་ལུ་ཏེ་ག་ར་ནང་འདྲེན་འདི་ཚུ་ཕུན་ཚོགས་གླིང་ལས་ས་གོ་གཅིག་ནང་ལས་བཙག་འབད་བའི་སྒང་ལུ་ཏེ་ག་ར་ཕུན་ཚོགས་གླིང་ལས་སྦེ་ཏེ་ལོག་ཤར་ཕྱོགས་ཧོང་ལུ་འགྱོ་དགོཔ་ཐལ་བའི་ད་ལུ་ཏེ་ང་བཅས་གོང་ཚད་ཡང་ཏེ་ད་རུང་ཡར་སེང་ཡར་སོ་ཡི་ཟེར་ཞུ་ནི་ལགས། ཤར་ཕྱོགས་རྫོང་ཁག་ཚུ་ནང་ལུ་ཅ་ཆས་ཀྱི་ཅ་ནམ་གྱི་བཟའ་འཐུང་གི་རིགས་འདི་ཚུ་གོང་ཚད་སྦོམ་འགྱོ་དོ་ཟེར། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་གཞུང་གིས་མ་པ་ཕྱག་ལཱ་མཛད་དོ་ཟེར་དེ་སྦེ་གོ་ཡི་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ང་བཅས་རའི་ཕྲན་འབྱོར་ར་ཏེ་ང་བཅས་ར་ངང་ལམ་དང་བསམ་རྫོང་མཁར་གྱི་ཏེ་ཅེཀ་པོའིནཊ་འདི་སྒོ་རེ་ཁ་འདི་ད་Integrated Check Point སྦེ་ར་བཟོ་ཚུགས་པ་ཅིན་ང་བཅས་ར་གི་ཅ་ཆས་འདི་ཚུ་ཡང་ག་ར་ཕྱིར་ཚོང་འཐབ་རུང་ཏེ་ནང་འདྲེན་འབད་རུང་ཏེ་ང་བཅས་ར་མི་ཚུ་ཡང་ཏེ་ཕར་ཕྱི་ཁ་ལས་འོང་རུང་ཏེ་ཕྱི་ཁར་འགྱོ་རུང་ག་ར་ཏེ་ཞབས་ཏོག་གཅིག་ཁར་ལས་སྤུས་ཚད་ལྡན་ཏོག་ཏོ་སྦེ་ཕུལ་ཚུགས་ནི་གི་འོས་འབབ་ཡོད་པ་ལས་བརྟེན་ཏེ་ཏེ་ད་རེས་ང་བཅས་ནང་སྲིད་བློན་པོ་གིས་སྦེ་ཏེ་ང་བཅས་ནཱ་ཚོགས་མང་ལུ་དེ་གི་ཕྱག་ལཱ་འདི་ཨ་ནེམ་ཅིག་མཛད་ཚར་ཡི། ཏེ་ཨ་ནེམ་ཅིག་ནང་ལུ་གྲུབ་ཚུགས་ནི་མས་ཟེར་ཏེ་ཨ་ནི་གི་ཅིག་ནཱ་ལུ་ཚོགས་མང་ལུ་ཞུ་གནང་ཟེར་ཞུ་ནི་ལགས། བཀའ་དྲིན་ཆེ། སོ། བཀའ་དྲིན་ཆེ་ལགས། དྲི་བ་འདི་ཐད་ཀར་དུ་ནང་སྲིད་བློན་པོ་ཨིནམ་ལས་བརྟེན་ཏེ་གིས་སྦེ་དེ་གི་ལན་ཅིག་བློན་པོ་གིས་གཙོ་འགན་ནང་ཞུ་དགོ་ནི་མས། ལགས། བུམ་ཐང་གླིང་འཇམ་མཁར་གྱི་འཐུས་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། དྲི་བ་འདི་དྲི་གནང་མི་ལུ། ང་བཅས་ཤར་ཕྱོགས་རྫོང་ཁག་གི་དོན་ལས་མར་བསམ་གྲུབ་ལྗོངས་མཁར་དང་ངང་ལམ་གྱི་འཛུལ་སྒོ་གཉིས་སྒོ་ར་གཉིས་གནམ་མེད་ས་མེད་ཁག་ཆེ་བའི་གི་འཛུལ་སྒོ་གཉིས་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་མཐུན་རྐྱེན་དང་ཞབས་ཏོག་འདི་ཚུ་དེ་ནང་ལུ་མ་བཏུབ་བཏུབ་སྦེ་ཕུལ་དགོཔ་འདི་ངེས་ཏིག་ར་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་མར་ཕུན་ཚོགས་གླིང་གི་གཅིག་བསྡོམས་སྒོ་ར་ཟེར་Integrated Check Post ཏེ་ཕུན་ཚོགས་གླིང་ལས་སྦེ་འགོ་བཙུགས་ཡི། ཏེ་འདི་དང་ཅོག་ར་འཐདཔ་སྦེ་སྒོ་ར་གཞན་ཡོད་ལགས། ཕར་བསམ་རྩེ་ལུ་ཡོད། དགེ་ལེགས་ཕུག་ལུ་ཡོད། ངང་ལམ་བསམ་གྲུབ་ལྗོངས་མཁར་ཏེ་འདི་ཚུ་ནང་ག་ར་ནང་ཏེ་འཛུལ་སྒོ་དེ་སྦེ་ཡོད་པ་ལས་བརྟེན་ཏེ་ག་ར་ནང་རྐྱབ་དགོཔ་ཏེ་ང་བཅས་འཆར་གཞི་ནང་ཡང་ཡོད། ཏེ་རྐྱབ་འཕྲོ་སྦེ་ཡོད་ཟེར་ཞུ་ནི། ཏེ་ཕུན་ཚོགས་གླིང་གི་འདི་གྲུབ་ཅི་ལགས། ཏེ་ཕུན་ཚོགས་གླིང་གི་ཅོག་ར་འཐདཔ་སྦེ་ད་དགེ་ལེགས་ཕུག་གི་ཐད་ཁར་ལྷོདཔ་ད་ལུ་ཏེ་དགེ་ལེགས་ཕུག་གི་ཏེ་བཟོ་བཀོད་དང་འདི་ཚུ་ག་ར་ཏེ་མཐའ་དཔྱད་ཀྱི་བཟོ་བཀོད་ཚུ་བཟོ་སྟེ་གིས་སྦེ་ད་ལཱ་འགོ་བཙུགས་ནི་གོ་ཡོད་ལགས་དགེ་ལེགས་ཕུག་གི། ཏེ་བསམ་གྲུབ་ལྗོངས་མཁར་གྱི་ཅོག་ར་འཐདཔ་སྦེ་ཨིན་ལགས། ཏེ་ཧེ་མ་དང་ཕྱདཔ་ད་ལུ་ཧེ་མ་གི་སྒོ་ར་ཅོག་ར་འཐདཔ་སྦེ་མེན་པར་ཏེ་ད་རེས་ཀྱི་འདི་ཨིན་ཡང་གཅིག་བསྡོམས་སྒོ་ར་ཟེར་ཞབས་ཏོག་དང་མཐུན་རྐྱེན་ཚུ་ཡང་ཧེ་མ་དང་མ་འདྲཝ་སྦེ་འཐདཔ་སྦེ་ཕུལ་དགོ་ནི་མས། ཏེ་ཕུལ་དགོ་པ་ལུ་ཏེ་སྒོ་ར་འདི་རྒྱ་སྐྱེད་བཏང་དགོ་པས་ལགས། རྒྱ་སྐྱེད་བཏང་ནི་གི་དོན་ལས་ཏེ་ས་གོ་ཡང་ལངམ་སྦེ་དགོ་པས་ལགས་དེ་ནང་ལུ། ཏེ་དགོ་པའི་གི་ཁར་ལུ་ཏེ་སྒོ་ར་འདི་ཚུ་ག་ར་ས་མཚམས་ཁར་འབད་ནི་འདི་གིས་ཏེ་དེ་ནང་ལུ་ཏེ་ས་གོ་ལངམ་དང་མ་ལངམ་སྟབས་བདེཝ་དང་མ་བདེཝ་གི་གནས་སྟངས་ཏེ་ག་ཅི་བཟུམ་ཅིག་བྱུང་ནི་འདུག་ཟེར་ཞུ་ནི་ལགས་ས་ཁོངས་ནང་ལུ། ད་ཨ་ནི་འབདཝ་ད་ཏེ་བསམ་གྲུབ་ལྗོངས་མཁར་གྱི་ཐད་ཁར་འབད་བ་ཅིན་འདི་གི་ཧེ་མ་དང་ངང་ལམ་གྱི་ཐད་ཁར་འབད་བ་ཅིན་ཏེ་ནཱ་འཐུས་མི་གིས་ཏེ་མཁྱེན་མས་ལགས་ལེགས་ཤོམ་སྦེ། ཏེ་ང་བཅས་ཀྱི་མཐུན་རྐྱེན་འདི་ཧ་ལམ་ང་བཅས་ཀྱིས་ནམ་ལས་གྲུབ་ཅི་གོ་ཟེར་བ་ཅིན་གནམ་ལོ་2019་དབྱིན་ཟླ་གཉིས་པའི་ནང་ལས་ར་ཏེ་ང་བཅས་ཀྱིས་འགོ་བཙུགས་ཅི་གྲུབ་ཅི། ཏེ་ད་ལག་ལེན་འཐབ་པའི་སྒང་ཡོད་ཟེར་ཞུ་ནི་ཨིན་ལགས། ཏེ་མཐུན་རྐྱེན་དང་ཞབས་ཏོག་གི་ཐད་ཁར་ཡང་ཏེ་ང་བཅས་ཀྱིས་ཕུལ་ཚུགས་ཚུགསཔ་ཅིག་འདི་ནང་ཡང་ཕུལ་ཏེ་གི་ར་ཡོད། ཏེ་འདི་ནང་ལུ་ཁ་སྐོང་ཏེ་ལེགས་བཅོས་འབད་དགོཔ་ ཏེ་ཐེབས་སྦེ་བཀལ་དགོཔ་རེམ་ཉིམ་ཐོན་འོང་ག་ཡང་མི་ཤེས། དེ་འབདཝ་ད་ལུ་ང་བཅས་ཀྱི་ད་ལྟོ་ཚུན་ཚོད་ཀྱི་གནས་ཚད་ནང་ཏེ་ངང་ལམ་ལུ་འདི་དཀའ་ངལ་སྦོམ་སྦེ་མེད་ཟེར་ཞུ་ནི། ཨིན་རུང་ཡང་བསམ་གྲུབ་ལྗོངས་མཁར་གྱི་ཐད་ཁར་ལྷོདཔ་ད་ལུ་འདི་རང་འཇགས་སྦེ་ར་ཏེ་དེ་སྦེ་བཞག་པ་མི་བཏུབ་པས། ཨ་ཙི་རྒྱ་སྐྱེད་བཏང་དགོ་པའི་གི་གནས་སྟངས། རྒྱ་སྐྱེད་བཏང་དགོཔ་ལུ་ས་གོ་མ་ལངམ། ས་གོ་འདི་ས་མཚམས་ཁར་འབདཝ་ད་ལུ་ཏེ་སྟབས་བདེཝ་མ་བདེཝ་གི་གནས་སྟངས་ཨ་ཙི་རེ་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་གསུང་གྲོས་གནང་སྟེ་གིས་སྦེ་ཧ་ལམ་ཏེ་གསུང་གྲོས་འདི་མཇུག་བསྡུ་ཁམས་ཅིག་ལུ་ལྷོད་དེ་ཡོད་ལགས། ཏེ་འདི་ར་མཇུག་བསྡུ་ཚུགས་པ་ཅིན་ས་ཁོངས་འདི་ར་ལེགས་ཤོམ་སྦེ་སྟབས་བདེ་ཏོག་ཏོ་སྦེ་བཟོ་ཚུགས་པ་ཅིན་ས་གོ་འདི་ར་ཏེ་གཅིག་བསྡོམས་སྒོ་ར་རྐྱབ་ནི་གི་དོན་ལས་ཏེ་གཞན་རྐྱབ་ནི་གི་དོན་ལས་མ་དངུལ་གྱི་ཐད་ཁར་འཆར་གཞི་གི་ཐད་ཁར་གཙོ་རིམ་གྱི་ཐད་ཁར་འདི་ཏེ་ང་བཅས་འབྲུག་གཞུང་གི་ཧོངས་ལས་ཏེ་ང་བཅས་མི་རྐྱབ་མི་འབད་ཟེར་གྱི་ཏེ་བསམ་འཆར་ཏེ་སྤུ་ཙམ་ཅིག་མེད་ཟེར་ཞུ་ནི་ཨིན་ལགས། ཏེ་ཕུན་ཚོགས་གླིང་ལུ་མར་པ་ས་ཁ་ལུ་ཌའི་པོརཊ་ཡོད་དོ་བཟུམ་སྦེ་ཏེ་ཕར་བསམ་གྲུབ་ལྗོངས་མཁར་ལུ་ཡང་ཅོག་ར་འཐདཔ་སྦེ་མོ་ཊང་སྒང་ལུ་ཏེ་མི་ནི་ཌའི་པོརཊ་ཅིག་ཕུན་ཚོགས་གླིང་ལུ་མར་མི་ནི་ཌའི་པོརཊ་ཡོད་དོ་བཟུམ་སྦེ་ར་ཏེ་ཕར་ལུ་ཡང་ཏེ་ཅོག་ར་འཐདཔ་སྦེ་འཆར་གཞི་བརྩམས་ཏེ་གིས་སྦེ་ཏེ་ཕྱག་ལས་གནང་བའི་སྒང་ཡོད་ལགས། ཏེ་ནཱ་གི་དྲི་བ་འདི་ཐད་ཀར་དུ་ནམ་འགོ་བཙུགས་ཚུགས་ག་ཟེར་ནམ་གྲུབ་ཚུགས་ག་ཟེར་ཏེ་ནམ་གྲུབ་ཚུགས་ག་གི་འདི་ག་དེ་མགྱོགས་མགྱོགས་གྲུབ་ཚུགས་ཚུགས་སྦེ་གྲུབ་ཚུགསཔ་སྦེ་ར་ཕྱག་ཞུ་ནི་ཨིན་ལགས། དེ་འབདཝ་ད་ད་ལྟོ་འགོ་ར་མ་བཙུགས་པར་ཡོད་ནི་འདི་གིས་ཏེ་ནམ་གྲུབ་ཚུགས་ག་གི་འདི་ཏེ་གནས་ཚུལ་གཏན་འཁེལ་ཅིག་སྦེ་ཞུ་མི་ཤེས་ནི་མས་ཟེར་ཞུ་ནི་ཨིན་ལགས། ཏེ་འགོ་བཙུགས་ནི་གི་ཐད་ཁར་འདི་ཏེ་མགྱོགས་པ་ར་འགོ་བཙུགས་ཚུགས་པའི་རེ་བ་ཡོད། ཧ་ལམ་གྲ་སྒྲིག་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་འགོ་བཙུགསཔ་ད་ལུ་ཏེ་ད་རེས་ཚེས་གྲངས་བཀག་སྟེ་གིས་སྦེ་ཞུ་བ་ཏེ་ཞུ་བའི་ལམ་ཅིག་མིན་འདུག་ལགས། ད་ཅི་གོང་ལས་ཞུ་དོ་བཟུམ་སྦེ་ས་ཁོངས་ནང་ལུ་གནས་སྟངས་འདྲ་མིན་སྣ་ཚོགས་སྦེ་ཡོད་ལགས། དེ་འབདཝ་ད་ལུ་ང་བཅས་ཀྱིས་ཏེ་གསུང་གྲོས་གནང་ཐངས་དང་ཕྱག་ལས་གནང་ཐངས་ཏེ་གནང་བའི་གི་གྲུབ་འབྲས་འདི་མགྱོགས་པ་ར་འགོ་བཙུགས་ཚུགས་པའི་གི་ཏེ་གནས་ཚུལ་ནང་ལུ་ལྷོད་དེ་ཡོད་ཟེར་མི་ཅིག་ནཱ་ལུ་གནས་ཚུལ་སྦེ་ལན་བཟུམ་ཅིག་སྦེ་ཞུ་ཡི། བཀའ་དྲིན་ཆེ་ལགས།